ད་ནཱ་ལས་མར་འཕྲོ་མཐུད་དེ་ར་ད་ཅི་གི་འཕྲོ་མཐུད་དེ་ར་སྦེ་ཕུལ་གེ་ཟེར་ཞུ་ནི། ད་སེམས་ཅན་ཐམས་ཅད་ལུ་རྗེ་བཙུན་འཇམ་དཔལ་དབྱངས་ཀྱིས་འགྲོ་དོན་མཛདཔ་ད་ཏེ་ག་ཅི་གི་ཐོག་ལས་མཛད་དགོ་ཟེར་བ་ཅིན་གཙོ་བོ་འདི་ར་ཏེ་ང་བཅས་ར་དམ་པའི་ཆོས་གསུངས་ཏེ་སྦེ་འགྲོ་བ་སེམས་ཅན་ཐམས་ཅད་ཀྱི་ནང་གི་མུན་པ་ཏེ་ཉོན་མོངས་པའི་སྒྲིབ་པ་ཤེས་བྱའི་སྒྲིབ་པ་འདི་ཚུ་སེལ་ནི་གི་ཐབས་འདི་ཆོས་གསུང་དགོ་པས། ད་ཨ་ནི་ཆོས་གསུངས་ཏེ་མ་གཏོགས་སེམས་ཅན་གྱི་འགྲོ་དོན་ཟེར་རུང་ཏེ་དེ་ཨིན་པས་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ཐུབ་རྣམས་སྡིག་པ་ཆུ་ཡིས་མི་བཀྲུ། འགྲོ་ཡི་སྡུག་བསྔལ་ཕྱག་གིས་སེལ་མིན་པ། ཉིད་ཀྱི་རྟོགས་པ་གཞན་ལ་འཕོ་མིན་པས། ཆོས་ཉིད་ཞི་བ་བསྟན་པས་གྲོལ་བར་འགྱུར་ཟེར་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ཏེ་རྗེ་བཙུན་འཇམ་དཔལ་དབྱངས་ཀྱིས་ཡང་འགྲོ་བ་སེམས་ཅན་ཐམས་ཅད་ལུ་ག་ཅི་གསུངམ་སྨོ་ཟེར་བ་ཅིན་འགྲོ་ཚོགས་ཀུན་ལ་བུ་གཅིག་ལྟར་བརྩེ། ཡན་ལག་དྲུག་ཅུའི་དབྱངས་ལྡན་གསུང་ཟེར་མས། ཏེ་རྗེ་བཙུན་འཇམ་དཔལ་དབྱངས་ཀྱིས་འགྲོ་བ་སེམས་ཅན་ཐམས་ཅད་ལུ་གསུང་དབྱངས་ཡན་ལག་60་དང་ལྡན་པའི་གི་གསུང་འདི་དཔེ་ག་ཅི་བཟུམ་ཅིག་ཟེར་བ་ཅིན་འབྲུག་ལྟར་ཆེར་སྒྲོགས་ཟེར་མས། འབྲུག་གི་སྒྲ་བཟུམ་སྦེ་ཟེར་མས། དཔེར་ན་འབྲུག་གི་སྒྲ་སྒྲོག་པའི་སྒང་ལས་ང་བཅས་ར་གཉིད་ལོག་སྡོད་མི་དེ་ཚུ་གཉིད་སད་དོ་བཟུམ་སྦེ་དཔེ་ཨ་ནི་བཟུམ་སྦེ་རྗེ་བཙུན་འཇམ་དཔལ་དབྱངས་ཀྱི་གསུང་འདི་ཡང་ཏེ་གསུང་མི་སྒང་ལས་ཉོན་མོངས་པ་ཐམས་ཅད་སྤང་། ཉོན་མོངས་པ་ཐམས་ཅད་ཀྱི་གཉིད་ལོག་སྡོད་པའི་ནང་ལས་ཡར་སློང་མི་ཨིན་ཟེར་མས། ཉོན་མོངས་པའི་གཉིད་སློང་ཟེར་གསུངས་མས། ཉོན་མོངས་གཉིད་སློང་ཟེར། ལས་ཀྱི་ལྕགས་སྒྲོག་འགྲོལ་མཛད་ཅིང་ཟེར་མི་འདི་ལས་ཀྱི་ལྕགས་སྒྲོག་ཟེར་བ་ཅིན་ད་ཏེ་ལས་འདི་ལྕགས་སྒྲོག་ལུ་དཔེ་བཞག་མས། ལས་དང་ཉོན་མོངས་པ་ཟེར། ཉོན་མོངས་པ་འདི་ད་ང་བཅས་ར་གཉིད་ལོག་དོ་བཟུམ་སྦེ་ཏེ་ལས་འདི་ལྕགས་ཐག་བཟུམ་སྦེ་ལྕགས་སྒྲོག་བཟུམ་སྦེ་ཏེ་དཔེ་བཞག་མས། ཏེ་རྗེ་བཙུན་འཇམ་དཔལ་དབྱངས་ཀྱིས་གསུང་དབྱངས་ཡན་ལག་60་འདི་གསུང་མི་སྒང་ལས་ཉོན་མོངས་པའི་གི་གཉིད་སློང་། ལས་ཀྱི་ལྕགས་སྒྲོག་ཐམས་ཅད་ཕར་གྲོལ་ཏེ་སྦེ་ཏེ་ཁྱོད་དེ་སྦེ་འགྱོ་ཡི་ཟེར་མས། འགྲོལ་མཛད་ཅིང་། མ་རིག་མུན་སེལ་སྡུག་བསྔལ་མྱུ་གུ་ཟེར་མས། མ་རིག་པ་མུན་པ་ཐམས་ཅད་སེལ། འབྲས་བུ་འཁོར་བའི་སྡུག་བསྔལ་ཐམས་ཅད་ཀྱི་མྱུ་གུ་འདི་ཏེ་གཅད་པར་མཛད་པའམ་སྡུག་བསྔལ་འདི་མྱུ་གུ་འདི་གཅད་ནི་གི་དོན་ལས་དཔེར་ན་ང་བཅས་ར་མར་ཤིང་གི་མྱུ་གུ་འདི་གཅད་ནི་གི་དོན་ལུ་ཏེ་སྟ་རེ་གྱི་ཅུ་བཟུམ་སྦེ་གི་གྱི་ཅུ་གིས་གཅད་དོ་བཟུམ་སྦེ་ཏེ་སྡུག་བསྔལ་གྱི་མྱུ་གུ་དང་ཏེ་མ་རིག་པའི་མུན་པ་ཐམས་ཅད་སེལ་བའི་གི་དོན་དུ་རྗེ་བཙུན་འཇམ་དཔལ་དབྱངས་ཀྱིས་ཏེ་ཇི་སྙེད་ཅིག་ཅིག་རལ་གྲི་ཤེས་རབ་ཀྱི་རལ་གྲི་བསྣམས་ཏེ་ཡོདཔ་ཨིན་ཟེར་མས། དོན་དུ་ཤེས་རབ་ཀྱི་རལ་གྲི་བསྣམས་དགོ་མི་གི་དོན་དག་ངོ་མ་འདི་ར་ཏེ་ང་བཅས་ར་ཆ་ཁྱབ་ཀྱི་མ་རིག་པའི་མུན་པ་སེལ་བའི་གི་བརྡ་མཚོན་ཨིན་པས། ཤེས་རབ་རལ་གྲི་འདི་ག་ཅི་ཅིག་ག་ཏེ་ཅིག་ག་གི་དཔའ་རྟགས་བཟུམ་སྦེ་མེན་པར་ཞིནམ་ལས་རྗེ་བཙུན་འཇམ་དཔལ་དབྱངས་ཀྱི་ཐུགས་ཀྱི་མཁྱེན་རབ་ཀྱི་ཡེ་ཤེས་ཤེས་རབ་ཨིན་པས། ད་ཨ་ནི་ཤེས་རབ་འདི་གིས་ད་ང་བཅས་ཀྱི་ཏེ་རྒྱུད་ལུ་ཡོད་པའི་སེམས་ཅན་གྱི་རྒྱུད་ལུ་ཡོད་པའི་གི་སྡུག་བསྔལ་གྱི་མྱུ་གུ་ཐམས་ཅད་གཅད་པར་མཛད་པ་དང་མ་རིག་པའི་མུན་པ་ཐམས་ཅད་སེལ་བར་མཛད་པའི་གི་དོན་ལུ་རལ་གྲི་བསྣམས་ཏེ་ཡོདཔ་ཨིན་ཟེར་ཏེ་ཞུཝ་ཨིན་མས། ད་རྗེ་བཙུན་འཇམ་དཔལ་དབྱངས་ཀྱི་ནཱ་ལས་ཡར་ད་ཏེ་ཐུགས་ཀྱི་ཡོན་ཏན་དང་ཏེ་གསུང་གི་ཡོན་ཏན་ཚུ་ཏེ་ད་ཡར་ལས་བཤད་ཚརཝ་མས། ད་ནཱ་ལས་མར་དེ་ནས་བདག་ཅག་ས་བཅུ་མཐར་སོན་ཡོན་ཏན་ལས་རྫོགས་ཀྱིས་སུ་མཐུ་ཡི་སྐུ་ཟེར། བཅུ་ཕྲག་10་དང་12་ཀྱིས་འདི་བདག་བློས་མི་བཟོད་འཇམ་དཔལ་དབྱངས་ལ་འདུད་ཟེར། དང་པ་ར་དེ་ནས་བདག་ཅིང་ཟེར་མི་འདི་རྗེ་བཙུན་འཇམ་དཔལ་དབྱངས་ཟེར་མི་འདི་ཏེ་ཁོ་བྱང་ཆུབ་སེམས་དཔའ་སངས་རྒྱས་མ་ཐོབ་ཅིག་ཏེ་ཨིན་ན་ཟེར་བ་ཅིན་བྱང་ཆུབ་སེམས་དཔའ་རང་རྒྱུད་པ་མེན་ཟེར་མས། བྱང་ཆུབ་སེམས་དཔའ་ཏེ་རང་རྒྱུད་པ་མེན། བྱང་ཆུབ་སེམས་དཔའ་སྤྲུལ་པའི་གི་བྱང་ཆུབ་སེམས་དཔའ་ཨིན། ཏེ་ད་སྤྲུལ་པའི་གི་བྱང་ཆུབ་སེམས་དཔའི་གི་ཚུལ་བཟུང་སྟེ་སྦེ་བྱང་ཆུབ་སེམས་དཔའ་ལུ་སྤྲུལ་ཏེ་སྦེ་སེམས་ཅན་གྱི་དོན་མཛད་པའི་གི་ཏེ་རྗེ་བཙུན་འཇམ་དཔལ་དབྱངས་འདི་ཏེ་བྱང་ཆུབ་སེམས་དཔའ་སྤྲུལ་པའི་བྱང་ཆུབ་སེམས་དཔའ་ཨིན། དེ་སྦེ་འབད་ནི་འདི་གིས་རྗེ་བཙུན་འཇམ་དཔལ་དབྱངས་འདི་དེ་ནས་བདག་ཅན་ཟེར་མི་ཡུལ་དེ་མ་ནས་རང་གི་རྒྱུད་ལུ་ཏེ་ཉོན་མོངས་པའི་དྲི་མ་ཤེས་བྱའི་དྲི་མ་ཐམས་ཅད་ཏེ་ཡུལ་དེ་མ་ནས་དག་པ་ཨིན་ཟེར་མས། ཏེ་ས་དང་པོ་ལས་འགོ་བཙུགས་ཏེ་ས་བཅུ་པའི་བར་དུ་ས་དང་པོ་རབ་ཏུ་དགའ་བ་ལས་འགོ་བཙུགས་ཏེ་བཅུ་པ་ཆོས་ཀྱི་སྤྲིན་གྱི་བར་གྱི་ཏེ་ཁོ་གིས་དེ་ནང་ལུ་སྤང་བྱ་དང་རྟོགས་བྱ་ག་ཅི་ཡོདཔ་ཨིན་ན་ས་བཅུ་གི་ལམ་ཐམས་ཅད་མཐར་སོན་པའམ་མཐར་ཕྱིན་པ་ཨིན་ཟེར། མཐར་ཕྱིན་ཏེ་སྦེ་ཡོན་ཏན་ལུས་རྫོགས་ཟེར་མས། ཁོ་ར་གི་སྟོབས་བཅུ་དང་མི་འཇིགས་པ་བཞི་མ་འདྲེས་པ་18་ལ་སོགས་པའི་གི་ཡོན་ཏན་ཐམས་ཅད་རྫོགས་པའི་གི་ནི་རྒྱལ་སྲས་བྱང་ཆུབ་སེམས་དཔའ་ཐམས་ཅད་ཀྱི་ཕོ་རྒནམ་ཐུ་བོ་ཟེར་མི་འདི་བྱང་ཆུབ་སེམས་དཔའ་ཐམས་ཅད་ཀྱི་ཕོ་རྒནམ་ཨིན་ཟེར་མས། ཐུ་བོ་ཡི་སྐུ་ཟེར་མས། ད་ཨ་ནེམ་ཅིག་ད་ནཱ་ལས་མར་སྐུའི་ཡོན་ཏན་ཨིན་མས། བཅུ་ཕྲག་བཅུ་དང་བཅུ་གཉིས་རྒན་གྲས་བདག་ལས་མི་བཟོད་འཇམ་པའི་དབྱངས་ལ་འདུད་ཟེར་མི་འདི་བཅུ་ཕྲག་བཅུ་ཟེར་མི་འདི་ང་བཅས་ར་འབད་བ་ཅིན་བཅུ་ཐམ་བཅུ་ཐམ་འབད་མི་བཅུ་ཐམ། བཅུ་ཐམ་འབད་མི་བཅུ་ཐམ་འབད་བ་ཅིན་བཅུ་ཐམ་བརྒྱ་གཅིག་ཨིན་པས། དེ་ལས་དེའི་གུ་ལུ་བཅུ་གཉིས་བཀལ་བ་ཅིན་ཡོན་ཏན་བརྒྱ་ཕྲག་བཅུ་གཉིས་ཟེར། མཚན་བཟང་པོ་32དང་དཔེ་བྱད་བཟང་པོ་80ཟེར། མཚན་དཔེ་གི་ཡོན་ཏན་གཉིས་བསྡོམས་ད་ཏེ་80དང་32གཉིས་བསྡོམས་ད་ཏེ་112ཨིན་པས། ཨ་ནི་སྐུ་ཡི་ཡོན་ཏན་ཏེ་སངས་རྒྱས་ཏེ་ལུ་མཚན་བཟང་པོ་32དཔེ་བྱད་བཟང་པོ་80གི་ཡོན་ཏན་ཡོད་དོ་བཟུམ་སྦེ་ཏེ་རྗེ་བཙུན་འཇམ་པའི་དབྱངས་འདི་ཡང་ཏེ་མཚན་བཟང་30དཔེ་བྱད་80གིས་སྤྲས་པའི་གི་ཡོན་ཏན་ཐམས་ཅད་ཡོད་པས་ཟེར་མས། བཅུ་གཉིས་རྒྱན་གྱིས་སྤྲས་པ་སྐུ་ཡི་ཡོན་ཏན་ཨིན་པས། བདག་བློའི་མུན་སེལ་འཇམ་དཔལ་དབྱངས་ལ་འདུད་ཟེར། རང་གི་བློ་ཡི་མུན་པ་ཐམས་ཅད་སེལ་བར་མཛད་པའི་ཤེས་རབ་ཀྱི་ལྷ་ཚོགས་རྗེ་བཙུན་འཇམ་པའི་དབྱངས་ལ་སྒོ་གསུམ་གུས་པ་ཆེན་པོའི་སྒོ་ལས་དུས་དང་རྣམ་པ་ཀུན་ཏུ་ཁྱེད་ལུ་ཕྱག་འཚལ་བའམ་འདུད་དོ་ཟེར་ཏེ་རྗེ་བཙུན་འཇམ་པའི་དབྱངས་ལུ་ཏེ་ཕྱག་འཚལཝ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ཨ་ནེམ་ཅིག་གིས་རྗེ་བཙུན་འཇམ་པའི་དབྱངས་ཀྱི་ཏེ་བསྟོད་པ། རྗེ་བཙུན་འཇམ་པའི་དབྱངས་ལུ་བསྟོད་པ་ཏེ་རྡོ་རྗེ་མཚོན་ཆ་གི་མཛད་པ་ཟེར་རུང་པཎྜི་ཏ་ཏེ་དགྲ་བཅོམ་པ་500གིས་མཛད་པའི་གི་ཏེ་གསོལ་འདེབས་གནམ་མེད་ས་མེད་ཀྱི་བྱིན་རླབས་རྩ་ཆེ་དྲགས་ཨིན་པས། ང་བཅས་ར་ན་གཞོན་འདི་ཚུ་གིས་ལྟ་བུ་ན་བུ་ར་ཏེ་དྲོ་པ་དྲོ་པ་ཏེ་ག་དེམ་ཅིག་རང་གིས་བསག་ཚུགས་ཚུགས་ཉུང་མཐའ་ཉུང་མཐའ་ར་ཚར་གསུམ་གསུམ་དེ་རེ་བཏང་སྦེ་འབད་བ་ཅིན་ཏེ་རང་གི་ཤེས་རབ་འཕེལ་ནི་ཨིན་པས། རིག་པ་འཕེལ་ནི་ཨིན་པས། རིག་པ་དང་ཤེས་རབ་འཕེལ་བ་ཅིན་ཏེ་ང་བཅས་ར་གི་ཏེ་རིག་པ་དང་ཤེས་རབ་མེདཔ་འགྱོ་ཅི་འབད་བ་ཅིན་ད་འཇིག་རྟེན་ཏེ་ཆོས་ཟེར་མི་འདི་ཕར་བཞག་ད་འཇིག་རྟེན་ཅིག་རྐྱབ་སྟེ་འབད་རུང་རིག་པ་མེད་པ་ཅིན་མི་གིས་ཏེ་ག་དེ་སྦེ་འབད་རུང་མཐར་ཕྱིན་མི་ཚུགས། ད་ཨ་ནི་ཆོས་དང་འཇིག་རྟེན་ག་ཅི་གི་ནང་ལས་ཡང་ཏེ་རིག་པ་འདི་དགོ་པས། ཤེས་རབ་འདི་དགོ་པས། ད་ཨ་ནི་དེའི་ནང་དོན་ལས་ཀྱང་ང་བཅས་ར་ཆོས་ཅིག་སྒྲུབ་དགོ་པ་ཅིན་འདི་ཤེས་རབ་མེད་པ་ལུ་མེད་ཐབས་མེད། ཏེ་ཤེས་རབ་དགོ། ཤེས་རབ་དགོ་པ་ཅིན་རྗེ་བཙུན་འཇམ་པའི་དབྱངས་ལུ་གསོལཝ་བཏབ་སྟེ་སྦེ་ལྷག་པའི་ལྷ་ཏེ་ཤེས་རབ་ཀྱི་ལྷ་ཨིན་པས། ཨ་ནི་ལུ་གསོལཝ་བཏབ་པ་ཅིན་ཏེ་ང་བཅས་ར་ལྟ་བུ་ན་བུ་ར་གསོལཝ་བཏབ་པ་ཅིན་རྗེ་བཙུན་འཇམ་པའི་དབྱངས་ཀྱིས་རང་ལུ་གཟིགས་ར་གཟིགས་འོང་ཟེར། ཏེ་དེ་སྦེ་མེན་པར་རང་གི་ཁ་ཐུག་ལས་ཏེ་ཡབ་མེས་མཚམས་བཅད་སྦེ་ཡང་རང་གི་ཁ་ཐུག་ལས་རྩེ་གཅིག་ཏུ་སྦེ་གསོལ་བ་མ་བཏབ་པ་ཅིན་རྗེ་བཙུན་འཇམ་པའི་དབྱངས་ཀྱི་སྐུ་གསུང་ཐུགས་ཀྱི་བྱིན་རླབས་རང་ལུ་འཇུག་མི་ཚུགས། ཏེ་དུས་དང་རྣམ་པ་ཀུན་ཏུ་རང་གིས་ཏེ་རྗེ་བཙུན་འཇམ་པའི་དབྱངས་ལུ་ད་རེས་ཡང་གསོལཝ་བཏབ། ནངས་པ་ཡང་གསོལཝ་བཏབ། དུས་དང་རྣམ་པ་ཀུན་ཏུ་གསོལ་བ་བཏབ་པ་ཅིན་ཏེ་དེ་ལས་བརྟེན་ནས་རྗེ་བཙུན་འཇམ་པའི་དབྱངས་ཀྱིས་རྗེ་བཙུན་འཇམ་པའི་དབྱངས་ཟེར་མི་འདི་ཉིན་མཚན་དུས་དྲུག་ཏུ་ཏེ་སེམས་ཅན་གྱི་དོན་མཛད་མཛད་ས་བཞུགས་མི་སེམས་ཅན་གྱི་སྡུག་བསྔལ་ག་ཏེ་འདུག་ག་དེ་སེལ་ནི་གི་ཐུགས་རྗེ་རྣམ་སྣང་སར་བཞུགས་མི་གི་བྱང་ཆུབ་སེམས་དཔའ་ཨིན་པས། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་བྱང་ཆུབ་སེམས་དཔའ་ཏེ་རྗེ་བཙུན་འཇམ་པའི་དབྱངས་ལུ་གསོལཝ་བཏབ་པ་ཅིན་རང་གི་ཏེ་འཁོར་བའི་གི་སྡུག་བསྔལ་ཐམས་ཅད་ལས་གྲོལ་ནི། ལས་དང་ཉོན་མོངས་པ་ལས་གྲོལ་ནི། རང་གི་རྒྱུད་ལུ་ཤེས་རབ་ཀྱི་སྣང་བ་ཐོབ་ནི། ཏེ་འབད་ནི་འདི་གིས་ཏེ་རྗེ་བཙུན་འཇམ་པའི་དབྱངས་ལུ་ག་དེ་དྲག་དྲག་གསོལཝ་བཏབ་དགོ་ཟེར་ཏེ་ཞུ་ནི་ཨིན། ད་གསོལཝ་བཏབ་པའི་སྐབས་ལུ་ཡང་རྗེ་བཙུན་འཇམ་པའི་དབྱངས་རང་གི་མདུན་གྱི་ནམ་མཁའ་ལུ་ཏེ་གསལ་བཏབ། མདུན་གྱི་ནམ་མཁའ་ལུ་གསལ་བཏབ་སྟེ་སྦེ་ཏེ་སྤྱི་བོ་ལུ་དཔྲལ་བ་ལུ་ཨོཾ་དཀར་པོ། མགྲིན་པ་ལུ་ཨཱཿ་དམར་པོ། ཏེ་སྙིང་གི་ཆ་སྟོད་ལུ་ཧཱུྃ་སྔོན་པོ། ཆ་སྨད་ལུ་ཏེ་ཌཱིཿ་དམར་སེར་སྦེ་བསྒོམ། ཏེ་དམར་སེར་འདི་བསྒོམ་སྟེ་སྦེ་ཏེ་ཡང་ཡང་རྗེ་བཙུན་འཇམ་པའི་དབྱངས་བསྒོམ། ཏེ་ཡང་ཡང་ཏེ་མདུན་གྱི་ནམ་མཁའ་ལུ་རྗེ་བཙུན་འཇམ་པའི་དབྱངས་བསྒོམ། ཏེ་རྗེ་བཙུན་འཇམ་པའི་དབྱངས་བསྒོམ་སྟེ་སྦེ་རང་གིས་ཏེ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་སྒང་ལས་ཏེ་རྗེ་བཙུན་འཇམ་པའི་དབྱངས་ཀྱི་དེ་ལས་ཌཱིཿ་ལས་འོད་ཟེར་འཕྲོས་ཏེ་སྦེ་རང་གི་ཏེ་ནཱ་ལས་མར་དཀྱིལ་མ་ལས་མར་ཏེ་མར་སྙིང་ག་ལུ་ཌཱིཿ་ཟེར་བ་དེ་ལས་མར་འོད་ཟེར་མར་ཐིམ་སྟེ་སྦེ་ཌཱིཿ་འདི་མར་ཐིམ་སྟེ་སྦེ་དེ་འབད་བ་ཅིན་དེ་ལས་རང་གི་རིག་པ་དེ་ཡང་ཏེ་འཕེལ་ཚུགས་ཟེར་འཕེལ་བའི་གི་ཐབས་ཨིན་ཟེར། རྗེ་བཙུན་འཇམ་པའི་དབྱངས་གསལ་བའི་གི་ཐུགས་ཀ་ཌཱིཿ་ཧཱུྃ་དེ་ལས་འོད་ཟེར་འཕྲོས་ཏེ་སྦེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ལུ་ཕོག། མཆོད་པ་ཕུལ། འོད་ཟེར་སླར་ལོག་རང་གི་ཏེ་སྙིང་ག་ལུ་ཐིམ། ད་རུང་ར་ཕར་ཏེ་འོད་ཟེར་སྤྲོ། ཏེ་སེམས་ཅན་ཐམས་ཅད་ལུ་ཕོག། སེམས་ཅན་ཐམས་ཅད་རྗེ་བཙུན་འཇམ་པའི་དབྱངས་ཀྱི་གོ་འཕང་ལུ་བཀོད་ཅི་ཟེར་མནོ་བསམ་བཏང་། འོད་ཟེར་ཚུར་ལོག་རང་ལུ་ཐིམ། རང་གི་མདུན་གྱི་ནམ་མཁའ་ལུ་ཡོད་པ་ཅིན་ཡར་གྱི་མདུན་གྱི་ནམ་མཁའ་གི་ཏེ་མདུན་བསྐྱེད་ཀྱི་ལྷ་ལུ་ཐིམ། ཏེ་ལྷ་ལུ་ཐིམ་ཞིནམ་ལས་ཨ་ནི་ལྷ་འདི་ལས་འོད་ཟེར་འཕྲོས་ཏེ་རང་འཇམ་པའི་དབྱངས་གསལ་བ་ལུ་ཐིམ། མཐར་རང་རྗེ་བཙུན་འཇམ་པའི་དབྱངས་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ད་ཨ་ནེམ་ཅིག་བཞག་དགོ་མེན་ན་བ་ཅིན་རྗེ་བཙུན་འཇམ་པའི་དབྱངས་འོད་དུ་ཞུ་སྟེ་རང་ལུ་ཐིམ། ཏེ་རང་ཐིམ་སྟེ་རང་དང་རྗེ་བཙུན་འཇམ་པའི་དབྱངས་གཉིས་སུ་མེད་མནོ་སྟེ་ཏེ་རང་ལུ་མ་ཡེངས་པ་སྦེ་བཞག། ད་ ཏེ་བཞག་པའི་སྒང་ལས་དེ་ལས་དགེ་བ་བསྔོ་སྦེ་ཏེ་ཨ་ནི་སྦེ་སྒྲུབ་རུང་བཏུབ་ཟེར་ཞུ་ནི། ད་ཨོཾ་ཨ་ར་པ་ཙ་ན་དྷཱིཿ་དྷཱིཿ་ཟེར་ང་བཅས་ར་སློབ་གྲྭ་ནང་ལས་ཕར་ག་ཏེ་འབད་རུང་ཏེ་དེ་གནངམ་ཨིན། ཏེ་མ་པ་དེའི་སྒྲ་ཡི་འགྱུར་ཚིག་དེ་ང་གིས་ཏེ་ད་སྒྲ་ལུ་ང་གིས་ལེགས་ཤོམ་ཅིག་མི་ཤེས། ཏེ་ཨིན་རུང་ཏེ་ད་ཕར་བསྒྱུར་བཞག་མི་དེ་ལུ་བལྟ་བ་ཅིན་ཏེ་སྤྱིར་བཏང་གི་ཨོཾ་ཟེར་མི་དེ་ག་ཏེ་འབད་རུང་ཏེ་ང་བཅས་ར་ཐོནམ་ཨིན། ཨོཾ་ཟེར་མི་དེ་སྔགས་ཀྱི་འགོ་འདྲེན་ཟེར་ཏེ་དེ་སྦེ་སླབ་ཨིན། ཨོཾ་ཟེར་མི་དེ་སྤྱིར་བཏང་གི་སྐུ་གསུམ་མཚོན་བྱེད་དེ་ཨོཾ་ཟེར་ཏེ་ཨོ་ན་རོ་གཅིག་ཡོད། ཨ་གཅིག་ཡོད། མ་གཅིག་ཡོད། ཨ་ནི་གསུམ་ཡི་གུ་གསུམ་ཡོད་མི་དེ་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་གི་བརྡ་མཚོན་དེ་ལས་ཨོཾ་ཟེར་སླབ་ཨིན་ཟེར། ཨོཾ་ཟེར། ཨ་ར་ཟེར་བ་ཅིན་ཏེ་ག་ཅི་ལུ་གོཝ་སྨོ་ཟེར་བ་ཅིན་ཨ་ར་ཟེར་བ་ཅིན་ཏེ་འགྲོ་བ་ཟེར་མི་ཅིག་ལུ་གོ་ནི་ཟེར་གསུངས་བཞག་ནུག། འགྲོ་བ་ཟེར་མི་ཅིག་ལུ་གོ་ནི་ཟེར། ཨ་ར་ཟེར། དེ་ལས་པ་ཙ་ན་ཟེར་བ་ཅིན་སྨིན་པར་བྱེད་ཟེར་མི་འདི་སྨིན་ཟེར་མི་འདི་ང་བཅས་ར་རྒྱུད་སྨིན་པར་བྱེད་ཟེར། རྒྱུད་སྨིན་ཟེར་མི་འདི་དཔེ་འབད་བ་ཅིན་ཏེ་ང་བཅས་ར་ཤིང་ཐོག་བཟུམ་ཅིག་འབད་བ་ཅིན་ཏེ་ཨེ་པཱལ་སྨིན་ཟེར། ཨེ་པཱལ་ཚོ་མི་འདི་ལུ་སྨིན་ཟེར། ཚལ་ལུ་ཚོ་ཚལ་ལུ་སྨིན་ཟེར། ཨ་ནི་བཟུམ་སྦེ་ང་བཅས་ར་གི་སེམས་ཅན་གྱི་རྒྱུད་འདི་ཡང་ད་ལྟོ་ང་བཅས་ཀྱི་རྒྱུད་འདི་མ་སྨིན་པར་གནམ་མེད་ས་མེད་སྲ་ཀྲག་ཨིན་མས་པ། ད་ཨ་ནི་གི་ཨ་ར་ཟེར་མི་འདི་འགྲོ་བ་ཨིན་པས། པ་ཙ་ཟེར་མི་འདི་སྨིན་པར་བྱེད་པའི་གི་དོན་ཨིན་པས། ད་དྷཱིཿ་ཟེར་མི་འདི་དེ་ཁོ་ན་ཉིད་ཀྱི་ཡེ་ཤེས་འདི་ལུ་གོ་ནི་ཨིན་པས། ད་ཨ་ནི་གི་ཕར་བསྡུ་ད་པ་ཅིན་དེ་ཁོ་ན་ཉིད་ཀྱི་ཡེ་ཤེས་འདི་འགྲོ་བ་སེམས་ཅན་ཐམས་ཅད་ལ་སྨིན་པར་གྱུར་ཅིག་ཟེར་མི་ཅིག་གོ་ནི་ཟེར། ད་ཨ་ནེམ་ཅིག་གསུངས་བཞག་ནུག་ཟེར་ཞུ་ནི། ད་ཨ་ནི་ནང་ལུ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཏེ་དྷཱིཿ་འདི་མ་བརྩི་བ་ཅིན་ཡི་གུ་དྲུག་ཨིན་པས། ཨོཾ་འདི་མ་བརྩི་བ་ཅིན་ཡི་གུ་དྲུག་ཨིན་པས། ཨ་ནི་ཡི་གུ་དྲུག་ཡོད་དགོ་མི་འདི་ཡང་ད་སྤྱིར་བཏང་གི་ང་བཅས་ར་མ་ཎི་གི་གོ་བ་ཤེས་དོ་བཟུམ་སྦེ་ར་ཨིན་པས། འགྲོ་བ་རིགས་དྲུག་གི་ནང་ལུ་འགྲོ་བ་དང་པ་ར་ལས་དང་ཉོན་མོངས་པ་དྲུག། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་སེར་སྣ་ཟེར། ཨ་ནེམ་ཅིག་ཉོན་མོངས་པ་དྲུག་འདི་ལས་གྲོལ་ནི་གི་དོན་ལུ་ཡང་ཡི་གུ་དྲུག་ཟེར་ཏེ། ཏེ་ཡང་ན་འཁོར་བ་རིགས་དྲུག་དམྱལ་བ་ཡི་དྭགས་དུད་འགྲོ། ཏེ་མི་དང་ལྷ་ལྷ་མ་ལྷ་མིན། ཏེ་ཨ་ནི་འགྲོ་བ་རིགས་དྲུག་ཟེར། འགྲོ་བ་རིགས་དྲུག་གི་གནས་ལས་འདྲེན་པའི་ཕྱིར་དུ་ཡང་ཡི་གུ་དྲུག་ཟེར་ཏེ་ཏེ་ཨ་ནི་སྦེ་བཤད་པས་ཟེར་མས། ད་དྷཱིཿ་ཟེར་མི་འདི་ཕར་བཏོག་ཞིནམ་ལས་ཨོཾ་ཨ་ར་པ་ཙ་ན་ཟེར་འབད་བ་ཅིན་ཡི་གུ་ལྔ་ཟེར་ཏེ། ཡི་གུ་ལྔ་ཟེར་བ་ཅིན་རྒྱལ་བ་རིགས་ལྔ་གིས་མཚོན་པའི་གི་བརྡ་ཡང་ཨིན་ཟེར་མས། ཏེ་ང་བཅས་ར་གི་རྒྱལ་བ་རིགས་ལྔ་གི་ཡོན་ཏན་རིགས་ལྔའི་གི་མཁྱེན་རབ་ཀྱི་ཡེ་ཤེས་ཐམས་ཅད་རང་གིས་ཐོབ་ནི་གི་དོན་ལུ་ཏེ་ཨ་ནི་ཏེ་ཡི་གུ་འདི་སྦྱང་པ་ཅིན་རྒྱལ་བ་རིགས་ལྔ་གི་ཡེ་ཤེས་ཐམས་ཅད་རང་གིས་ཐོབ་པར་བྱེད་པའི་གི་རྟེན་འབྲེལ་ཡོད་པས་ཟེར། དྷཱིཿ་ཟེར་མི་འདི་རྗེ་བཙུན་འཇམ་པའི་དབྱངས་ཀྱི་སྲོག་ཏེ་ཐུགས་སྲོག་སྙིང་པོ་འདི་ཨིན་པས། ཏེ་ཨ་ནི་འབདཝ་ད་དྷཱིཿ་སྦྱང་མི་འདི་ཡང་ཨ་ནི་རྗེ་བཙུན་འཇམ་པའི་དབྱངས་ཀྱི་ཏེ་ཐུགས་སྲོག་ངོ་མ་འདི་ར་ཏེ་ཨ་ནི་གི་ཨ་ནི་ཨིན་མས་པ། ཏེ་ས་བོན་ངོ་མ་འདི་དྷཱིཿ་ཨིན་མས་པ། ཨ་ནི་སྦེ་འབད་ནི་འདི་གིས་དྷཱིཿ་ཟེར་སྦྱང་མི་འདི་འདི་ཨིན་ཟེར་ཞུ་ནི་ཨིན། ཏེ་ཨ་ནི་སྦེ་ང་བཅས་ར་རྗེ་བཙུན་འཇམ་པའི་དབྱངས་ལ་ཏེ་དབྱངས་ལུ་གསོལཝ་བཏབ་སྟེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་རང་གི་ཤེས་རབ་རིག་པ་འཕེལ། རིག་པ་འཕེལ་བ་ལས་བརྟེན་ཏེ་རང་གིས་ཏེ་ཆོས་སྒྲུབ་པ་ཅིན་དང་པ་ཐོས་པ་བསམ་པ་སྒོམ་པའི་གི་ཤེས་རབ་འདི་ཚུ་རིམ་པ་བཞིན་དུ་རང་གི་རྒྱུད་ལུ་རྟོགས། དེ་རྟོགས་པ་ཙམ་དུ་མ་ཟད་མཐར་ཐུག་ང་བཅས་ར་བདག་མེད་རྟོགས་པའི་ཤེས་རབ་དེ་རང་གི་རྒྱུད་ལུ་རྟོགས་ཏེ་སྦེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་ཉོན་མོངས་པ་དང་ཏེ་ཤེས་བྱའི་སྒྲིབ་པ་ཐམས་ཅད་སྤངས་ཏེ་སྦེ་འགྱོ་ནི་མས། ཏེ་དེ་སྦེ་འབད་ནི་འདི་གིས་ང་བཅས་ར་རྗེ་བཙུན་འཇམ་པའི་དབྱངས་ལུ་ཏེ་ལྟ་བུ་ན་བུ་ར་ཏེ་གསོལཝ་བཏབ་པ་ཅིན་ཏེ་ལེགས་ཤོམ། དེ་ར་མ་ཚད་ཏེ་ང་བཅས་ར་དྲོ་པ་དྲོ་པ་ག་དེམ་ཅིག་གིས་འབད་མ་ཚུགས་ཏེ་ར་འབད་རུང་ཏེ་ཚར་གསུམ་གསུམ་དེ་རེ་རྗེ་བཙུན་འཇམ་པའི་དབྱངས་ལུ་ཏེ་གསོལཝ་བཏབ་པ་ཅིན་ནི་རང་གི་རིག་པ་ཤེས་རབ་འཕེལ་ནི་ཨིན་ཟེར་ཞུ་ནི་ཨིན། ད་དེ་གི་མཇུག་ལུ་ཏེ་ང་བཅས་ར་བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ་ཟེར་ཏེ་གསུངས་བཞག་ནུག། ཏེ་ཨ་ནི་པཎྜི་ཏ་གཅིག་གིས་ཨ་ནི་མཛད་མཛདཔ་ཨིན་ཟེར་དེ་སྦེ་བཤད་སྲོལ་འདུག། ད་བརྩེ་ལྡན་ཟེར་བ་ཅིན་རྗེ་བཙུན་འཇམ་པའི་དབྱངས་དེ་འགྲོ་བ་སེམས་ཅན་ཐམས་ཅད་ལུ་བརྩེ་བའི་གི་སྙིང་རྗེ་གི་བདག་ཉིད་འབད་ནི་དེ་གིས་བརྩེ་ལྡན་ཟེར་མས། བརྩེ་བ་དང་ལྡན་པ་སྙིང་རྗེ་དང་ལྡན་པའི་རྗེ་བཙུན་འཇམ་པའི་དབྱངས་ཁྱེད་ཀྱིས་ཟེར་མས། ཁྱེད་ཀྱི་མཁྱེན་རབ་དེ་ཇི་ལྟ་བ་དང་ཇི་སྙེད་པ་མཁྱེན་པའི་གི་མཁྱེན་རབ་ཀྱི་བརྩེ་ལྡན་ཁྱེད་ཀྱི་མཁྱེན་རབ་ གི་ཉི་མའི་གི་འོད་ཟེར་བཟུམ་ཅིག་ཨིན་པས། ཉི་མའི་འོད་ཟེར་འདི་གིས་མར་འགྲོ་བ་སེམས་ཅན་ཐམས་ཅད་ཀྱི་མུན་པ་སེལ་དོ་བཟུམ་སྦེ་ཁྱེད་ཀྱི་མཁྱེན་རབ་འདི་གིས་ཡང་བདག་བློའི་གཏི་མུག་མུན་པ་རབ་བསལ་ནས་ཟེར་མས། རང་གི་བློ་ཡི་གི་གཏི་མུག་བློ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཆ་ཁྱབ་ལུ་ཏེ་ལས་འབྲས་ལུ་མ་ཤེས། དེ་ཁོ་ན་ཉིད་ཀྱི་དོན་མ་ཤེས་པར་སྦེ་རྨོངས་ཏེ་སྦེ་འཁོར་བ་ནང་ལུ་འཁྱམས་ཏེ་ཡོད། བདག་བློའི་གཏི་མུག་གི་མུན་པ་ཐམས་ཅད་ཏེ་ཁྱེད་ཀྱི་མཁྱེན་རབ་ཀྱི་འོད་ཟེར་འདི་གིས་བསལ་ཏེ་ཟེར་མས། མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས་ཟེར་མས། བཀའ་ཟེར་མི་འདི་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་གསུངས་བཞག་པའི་གི་ད་རེས་ནངས་པ་ང་བཅས་ར་གི་ཏེ་མི་ཡུལ་ནང་ཡོད་པའི་གི་བཀའ་འགྱུར་པོ་ཏི་100ལྷགཔ་ཅིག་ཡོད་མི་འདི་ཨ་ནི་ལུ་བཀའ་ཟེར་ཏེ་སངས་རྒྱས་ཀྱི་བཀའ་ཟེར་སླབ་ཨིན། ད་དེ་ནང་ལུ་ཏེ་སངས་རྒྱས་བཀའ་འདི་ལུ་ལོ་རྒྱུས་ལེ་ཤ་ཨིན་མས། ད་འདི་ད་ང་བཅས་ར་ཆ་ཁྱབ་ཀྱིས་གོ་ནི་འདི་ཨ་ནེམ་ཅིག། ཨ་ནི་གི་བཀའ་ཡི་དོན་ཐམས་ཅད་རང་གིས་རྟོགས་པའི་གི་བློ་གྲོས་སྤོབས་པ་བསྩལ་གནང་ཟེར། ཏེ་སངས་རྒྱས་ཀྱི་བཀའ་ཐམས་ཅད་ཀྱི་དགོངས་པ་ཐམས་ཅད་འགྲེལ་བའི་གི་རྗེས་འཇུག་མཁས་པའི་བསྟན་བཅོས་ཟེར། ད་ལྟོ་ད་རེས་ནངས་པ་ང་བཅས་ར་འབད་བ་ཅིན་བསྟན་འགྱུར་ཟེར་ཡོད་མི་གི་པོ་ཏི་200ལྷགཔ་ཅིག་ཡོད་མི་འདི་ཏེ་རྗེས་འཇུག་མཁས་པ་འདི་ཚུ་གིས་ཏེ་པཎྜི་ཏ་དང་གྲུབ་ཐོབ་འདི་ཚུ་གིས་མཛད་བཞག་པའི་གི་ཏེ་ཨ་ནི་གི་བསྟན་བཅོས་ཟེར་སངས་རྒྱས་ཀྱི་བཀའ་དང་དབྱེ་བ་མེད་པའི་གི་གཞུང་བསྟན་བཅོས་ཨིན་པས། ཨ་ནི་བཀའ་དང་བསྟན་བཅོས་གཉིས་པོའི་གི་དོན་ཐམས་ཅད་མ་ལུས་པ་རྟོགས་པའི་གི་བློ་གྲོས་ཀྱི་སྣང་བ་ཐམས་ཅད་རྗེ་བཙུན་འཇམ་པའི་དབྱངས་ཀྱིས་ཁྱེད་ཀྱིས་སྩལ་དུ་གསོལ་ཟེར་གནང་དུ་གསོལ་ཟེར་ཏེ་ཞུཝ་མས། ཏེ་ཨ་ནི་སྦེ་གསོལ་བ་བཏབ་འབད་ཞིནམ་ལས་ཏེ་རང་གིས་དེ་ལས་དགེ་བ་འདི་ཡིས་མྱུར་དུ་བདག། རྗེ་བཙུན་འཇམ་དབྱངས་འགྲུབ་གྱུར་ནས། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག། ཁྱེད་ལ་དད་ཅིང་གསོལ་བ་བཏབ་པའི་མཐུས། བདག་སོགས་གང་དུ་གནས་པའི་ས་ཕྱོགས་སུ། ནད་གདོན་དབུལ་ཕོངས་འཐབ་རྩོད་ཞི་བ་དང་། ཆོས་དང་བཀྲ་ཤིས་འཕེལ་བར་མཛད་དུ་གསོལ་ཟེར་ཏེ་རང་གིས་ཨ་ནི་སྦེ་བཏང་ཚུགས་རུང་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ད་ཨ་ནི་སྦེ་འབད་ནི་འདི་ད་རེས་ཏེ་ང་བཅས་ར་གང་གི་བློ་གྲོས་ཀྱི་ཏེ་ཚིག་གི་བཤད་པ་ཆུང་ཀུ་ཅིག་ང་གིས་ཏེ་ནཱ་སློབ་གྲྭ་ན་གཞོན་ཚུ་གི་དོན་ལུ་ཏེ་རྐྱབ་སྟེ་སྦེ་ཕུལ་ཡི་ཟེར་ཞུ་ནི་ཨིན། ག་ར་གིས་ལེགས་ཤོམ་སྦེ་གཟིགས་ཏེ་སྦེ་རྗེ་བཙུན་འཇམ་པའི་དབྱངས་ལུ་གསོལ་བ་བཏབ་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ། ལགས་སོ། བཀའ་དྲིན་ཆེ།